སྙན་གསན་ནི་བཞུགས་མཁན་ཐམས་ཅད་ག་ར་སྐུ་གཟུགས་བཟང་པོ་དང་ནེ་བཞུགས་ལེ། ངེའི་ཨོ་ཐ་ལྕམ་ཀ་འཛམ་གླིང་ག་ནད་ཡམས་ཀོ་བིཌ་19་བྱུངམ་དང་བསྟུན་ནི་སྒོ་པ་གུ་རུ་རིན་པོ་ཆེ་གིས་མཛད་ནི་གནངམ་ག་སྒྲུབ་ཐབས་རྡོ་རྗེ་གོ་ཁྲབ་མདའ་མཁན་མཁས་པོ་གོངམ་ག་བདུན་ཕྲག་20་ག་རིང་ག་སྙན་གསན་ནི་ཆོ་ག་ག་འཕྲོ་མཐུད་བདུན་ཕྲག་ཨོ་ཐ་ཕུལ་བའི་གི་ལགས། ངེའི་ཨོ་ཐ་སྐོར་གྱི་གསུང་ནི་གནང་མཁན་བུ་འཁྲུངས་ཡུལ་ཨ་ནེ་ལ་ར་དི་གི་དགེ་རྒན་མཁན་པོ་འཇིགས་མེད་ཚེ་དབང་གིས་གསུང་མཁན་མཁས་པོ་སྙན་གསན་པའི་རེ་བའི་གི་ལགས། ནི་འོ་ནི་སྔགས་པ་བགྲང་ནི་ནི་འོ་ནི་གི་གསོལ་བ་སྨོན་ལམ་བཏབ་ཅ་མེན་ནི། རང་གིས་གསོལ་བ་སྨོན་ལམ་བཏབ་པ་སྐབས་ནི་ནི་རང་ང་འཁོར་ག་འགྲོ་བ་རིགས་དྲུག་སེམས་ཅན་པ་ཐམས་ཅད་རང་དགོཔ་ཏོ་བ་ཅ་མེན་ནི། རང་གིས་གུ་རུ་ཧང་ཏེན་སྒོམ་ཅ་མོ། ནི་འོ་ནི་གི་གུ་རུ་དང་ནི་ལ་གུ་རུ་ནི་འོ་ནི་གི་རྡོ་རྗེ་གོ་ཁྲབ་ག་ལྷ་ཚོགས་ནི་འོང་། ནི་གུ་རུ་རྡོ་རྗེ་གོ་ཁྲབ་ལྷ་ཚོགས་རང་གིས་ཧང་ཏེན་སྒོམ་ཅ་མོ། གསོལ་བ་རང་གིས་ཧང་ཏེན་བཏབ་ཅ་མོ། སྔགས་རང་གིས་ཧང་ཏེན་བགྲང་ཅ་མོ། འུ་ནུ་པྲུ་སྐྱེན་ཨ་ནི་ནི་འོ་ནི་གི་རང་ག་འཁོར་ག་ཆུ་བ་འགྲོ་བ་རིགས་དྲུག་སེམས་ཅན་པ་ཀི་རང་གི་ནི་བུ་རང་གིས་བགྲང་པ་པྲུ་སྐྱེན་རང་གིས་སྒོམ་པ་པྲུ་སྐྱེན་རང་གིས་བསམ་པ་བཟང་པོ་མི་བ་པྲུ་སྐྱེན་རོགས་ཏེ་པ་ཀི་རང་གི་ནི་བུ་མིན་ཅ་དང་ནི་མནོ་བསམ་མི་ལེ་ཁེ་ལེ། འགྲོ་བ་རིགས་དྲུག་སེམས་ཅན་པ་ཐམས་ཅད་ར་བུ་དང་ཐུ་རང་མ་ལུས་པ་རང་ང་འཁོར་ག་ཐམས་ཅད་རང་ངོ་མ་ཨ་ནི་གཤེགས་ནི་ཆོ་བ་ཅ་ནི་དང་ནི་རོགས་ཏེ་པ་ཀི་རང་གི་ནི་བུ་གུ་རུ་རྡོ་རྗེ་གོ་ཁྲབ་ག་ལྷ་ཚོགས་སྒོམ་ཅ་ན་དང་ནི་རང་གིས་མི་བ་པྲུ་སྐྱེན་བསམ་པ་བཟང་པོ་རོགས་ཏེ་པ་ཀི་བུ་མིན་ཅ་རང་གིས་བགྲང་པ་པྲུ་སྐྱེན་རོགས་ཏེ་པ་ཀི་བུ་འུ་རུ་རུ་བགྲང་པ་ག་མནོ་བསམ་མི་ལེ་ཁེ་ལེ། འུ་ད་བུ་བགྲང་ནི་ཨ་ནི་སྨོན་ལམ་མཁས་པོ་གི་ཧབ་ཏུར་བཏབ་པའི་རེ་བ་ཏུར་བསམ་པ་བཟང་པོ་ག་ཐུང་ངི་སྨོན་ལམ་བཏབ་པའི་ཁེ་ལེ། ནི་སྨོན་ལམ་བཏབ་ཀུན་ཏི་ལ་གམ་ཤུ་ནི་ཤོ་གུ་རུ་རྡོ་རྗེ་གོ་ཁྲབ་ག་ནི་ལྷ་ཚོགས་ག་སྐུ་གཟུགས་ཀའི་གདོང་ད་ནི་འོད་ཟེར་མཁས་པོ་ཁེ་ནི་འོ་ནི་གི་ཧང་ཡ་ཡེང་ལུ་ཐུར་ཨ་ནི་ལེགས་ས་བ་ཨ་བ་ནི་ཤར་འོ་བ་ག་མནོ་བསམ་མི་ལེ་ཁེ་ལེ་ན། ནི་འུ་ནུ་འོད་ཟེར་ཀམ་དེ་ག་གུ་རུ་རྡོ་རྗེ་གོ་ཁྲབ་ག་སྐུ་གཟུགས་ཀའི་གདོང་ད་ཡེ་ཤེས་ག་བདུད་རྩི་བག་ཐམས་ཅད་དེ་ག་བབ་ཕ་བ་ག་མནོ་བསམ་མི་ལེ་ཁེ་ལེ། ནི་འོམ་གུ་རུ་རྡོ་རྗེ་གོ་ཁྲབ་ག་ནི་འོ་ནི་གི་ལྷ་ཚོགས་ག་སྐུ་གཟུགས་ཀའི་གདོང་ད་ནི་ནི་འོ་ནི་གི་འོད་ཟེར་དང་ནི་འོ་ནི་བདུད་རྩི་བག་ཐམས་ཅད་རང་བབ་ཕ་ལ་ཀམ་ནི་འཛམ་བུ་གླིང་ཐམས་ཅད་ཁྱབ་པ་ག་རང་དང་འགྲོ་བ་རིགས་དྲུག་སེམས་ཅན་བག་ཐམས་ཅད་ག་ར་ཁྱབ་ཕ་བ་ག་མནོ་བསམ་མི་ལེ་ཁེ་ལེ། ནི་འོད་ཟེར་དང་བདུད་རྩི་བག་ཐམས་ཅད་རང་དང་འགྲོ་བ་རིགས་དྲུག་སེམས་ཅན་བག་ཐམས་ཅད་ག་ཁེ་ནི་འཛམ་གླིང་བག་ཐམས་ཅད་ག་རང་ཁྱབ་ནི་ཁེན་ཕ་ལ་ཀམ་ནི་ནི་འོ་ནི་གི་ཤོ་ནི་འོ་ནི་གི་རང་ག་ནི་འོ་ནི་གི་ནི་རྐྱེན་དང་བར་ཆད་ནད་དང་ན་ཚ་བག་དང་ནི་འོ་ནི་གི་ཚེ་རབས་འཁོར་བ་ཐོག་མ་མེད་པ་གི་གདོང་ད་བསགས་ཐོ་བ་ག་ལས་ངན་སྡིག་སྒྲིབ་བག་ཐམས་ཅད་རང་རིག་གི་གཟིགས་ནི་གུ་རི་བདག་བདེ་བ་པྲུ་སྐྱེན་ཆང་ལུ་ཆང་ལུ་ཨ་ནི་ཤོན་དེ་ནི་ཡོ་ལ་བི་ཏིང་པའི་གདོང་ད་ཤོན་དེ་ནི་བདག་བདེ་བ་ག་མནོ་བསམ་མི་ལེ་ཁེ་ལེ་དང་ནི་ཞུན་ཅ་ན། ནི་འོ་ནི་གི་བདག་བདེ་བདེ་ཀེ་ཤོ་ནི་རང་ང་ལུས་པོ་བག་ཐམས་ཅད་ར་ལུས་ངག་ཡིད་གསུམ་བག་ཤེས་ག་བོ་ཏོ་ལ་ཏེ་དག་པ་དོ་བ་དབང་དབང་རི་བ་ཨ་ནི་མནོ་བསམ་མི་ལེ་ཁེ་ལེ་མེ། ནི་འོ་ནི་གི་ག་ཡི་གདོང་ད་ཡེ་ཤེས་ག་བདུད་རྩི་དང་འོད་ཟེར་བག་ཐམས་ཅད་ར་རང་ང་ལུས་ངག་ཡིད་གསུམ་བག་ཐམས་ཅད་ལྟེམ་ཀེན་རི་བོ་ཏོལ་གྱི་ཕུང་མ་ལྟ་བུ། རི་བོ་ཏོ་ལ་ཕུང་མ་ལྟ་བུ་ཨ་ནི་ནི་འོ་ནི་གི་རང་ག་ལུས་ངག་ཡིད་གསུམ་བག་ཐམས་ཅད་ར་ནི་འོ་ནི་གི་ག་ཡི་གདོང་ད་ནི་ཡེ་ཤེས་ག་བདུད་རྩི་དང་འོད་ཟེར་གྱི་ལྟེམ་ཀེན་ཕུང་མ་ཅ་དང་ནི་ནི་འོམ་འུ་ནུ་འོད་ཟེར་དང་ནི་འོ་ནི་གི་བདུད་རྩི་རང་གི་ནི་བུ་རི་དང་འོད་ཟེར་དང་འོ་ཐུར་ཤ་གི་ལ་ཨ་ནི་མང་གི་བ་ནི་འོ་ནི་གི་གུ་རུ་རྡོ་རྗེ་གོ་ཁྲབ་ལྷ་ཚོགས་ཀ་སྐུ་གསུང་ཐུགས་ཀ་དངོས་གྲུབ་དང་མཆོག་དང་ཐུན་མོང་ག་དངོས་གྲུབ་པ་ངོ་མ་གི་ལ་དང་ནི་འོམ་བྱང་ག་ལུས་ངག་ཡིད་གསུམ་དང་འགྲོ་བ་རིགས་དྲུག་སེམས་ཅན་པ་ག་ལུས་ངག་ཡིད་གསུམ་པ་ཐམས་ཅད་ར་མཆོག་དང་ཐུན་མོང་ག་དངོས་གྲུབ་དང་སྐུ་གསུང་ཐུགས་ཀ་དངོས་གྲུབ་པ་ཐམས་ཅད་ཀྱི་ར་ལྟེམ་ཀེན་མ་ལུས་པ་མ་ཚང་བ་མ་བ་ཨ་ནི་ཐམས་ཅད་ནོག་ནི་ཕུང་མ་ཅ་ནི་དང་ནི་མནོ་བསམ་མི་ལེ་ཁེ་ལེ། འུ་ད་བུ་མནོ་བསམ་མི་བ་ག་ཐུང་ངེ་ཨ་ནི་སྔགས་མཁས་པོ་དྲང་པེ་ནི་ཨོཾ་པདྨ་ཤྭ་བ་རི་པེ་ནེམ་པར་ཤི་ན་ག་ནན་ཏ་ཡ་ཐ་སརྦ་བི་རི་ཏ་ཧ་ན་ན་བན་ཛ་ན་རཀྵ་རཀྵ་སྭཱ་ཧཱ་དང་ནི་སྔགས་མཁས་པོ་ཁེ་དྲང་པེ་ནི་འུ་ད་བུ་དྲང་ནི་ནི་འོ་ནི་གི་ག་ཡི་གདོང་ད་མཆོག་དང་ཐུན་མོང་ག་དངོས་གྲུབ་མཁས་པོ་ཁེ་ཞུ་ནི་ཨ་ནི་དྲང་ནི་ནི་ཐུན་མཇུག་བསྡུས་པའི་རན་པ་ཀམ་ནི་ཤོ། ནི་ཤོ་ནི་འོ་ནི་གི་རང་ག་ལས་ངན་སྡིག་སྒྲིབ་བུ་དག་པ་མེ། ནི་འོ་ནི་གི་ཧ་ཡ་རང་ག་འཁོར་ག་ཆོ་བ་ག་འགྲོ་བ་རིགས་དྲུག་སེམས་ཅན་པ་ག་ལས་ངན་སྡིག་སྒྲིབ་བུ་དག་པ་མེ། ནི་འོ་ནི་གི་ག་ཡི་གདོང་ད་ནི་མཆོག་དང་ཐུན་མོང་ག་དངོས་གྲུབ་བག་བུ་ནོངས་པ་མེ། ཨོ་མ་དག་པ་གི་ལ་ན་ཨའི་ཏེན་བག་ཐམས་ཅད་ར་ཨའི་བག་དང་འགྲོ་བ་རིགས་དྲུག་སེམས་ཅན་བག་ཤོ་མ་དག་པ་བཙོག་པ་ཐུར་གི་ལ་གུ་རུ་རྡོ་རྗེ་གོ་ཁྲབ་ག་ལྷ་ཚོགས་ཤོ་གཙང་མ་ཐུར་གི་ལ་དང་ནི་གཙང་བཙོག་པ་ག་ཁྱད་པར་ཆེ་པེ་མང་པ་ན་འོ་ནི་ཤོ། ནི་འོ་ནི་གི་ལ་ཐམས་ཅད་ར་ལས་ངན་སྡིག་སྒྲིབ་བག་དག་པ་ནི་དང་མཆོག་དང་ཐུན་མོང་ག་དངོས་གྲུབ་བག་ཐམས་ཅད་ནོངས་པ་ནི་དང་ནི་ཐུགས་བསམ་ བཞེས་ནི་ཤོ་ཐུན་མཇུག་བསྡུས་སྦེ་རན་པ་གམ་ཤོ་ནི་རང་ག་འཁོར་ག་ཆོ་བ་ག་འགྲོ་བ་རིགས་དྲུག་སེམས་ཅན་པ་ཐམས་ཅད་འོད་ཟེར་ཐུར་ག་ཏན་གྱུར་ནི་རང་ག་ཏན་ཐིམ་ད་ལེ་གེ་ལེ། ནི་རང་རང་གི་ཏན་དེ་ནི་བོ་འོད་ཟེར་ཐུར་ག་ཏན་གྱུར་ནི་གུ་རུ་རྡོ་རྗེ་གོ་ཁྲབ་ག་ཏན་ཐིམ་ད་ལེ་གེ། གུ་རུ་རྡོ་རྗེ་གོ་ཁྲབ་རང་གི་ཏན་དེ་ནི་བོ་གདོང་མེ་ཏོག་པདྨ་གི་ག་ཏ་ཨ་ནི་ཁྱབ་སྟེ་ཨ་ནི་ཨའི་ཏེན་པ་ག་ངབ་ནང་ག་ཤར་བ་ག་ནི་འོ་ནི་གི་སྨུག་དུ་མ་ཡལ་ཏེ་བ་ད་བ་ཨ་ནི་རིམ་པས་ཨ་ནི་ཡལ་ཏེ་ནི་སྟོང་པ་སྟོང་སིང་སིང་མོ་ཨ་ནི་ཡལ་ད་ལེ་གེ་ལེ། ནི་ཡལ་ད་ལེ་ག་སྐབས་ག་ཤོ་ནི་ཤོ་རང་གི་མནོ་བསམ་མི་ལེ་གེ་ལེ་ཡ་ནི་ཨོམ་གི་ནི་ལ་ནི་ཨའི་འགྲོ་བ་རིགས་དྲུག་སེམས་ཅན་པ་ཐམས་ཅད་བུ་དང་ཐུ་རང་མ་ལུས་པ་ཨ་ནི་གུ་རུ་རྡོ་རྗེ་གོ་ཁྲབ་ག་ལྷ་ཚོགས་ག་ཐུགས་ཀར་ག་ཏ་ནི་ཨོམ་གི་ནི་ལ་སངས་རྒྱས་པ་ན་དང་ནི་ཨེར་མོ་རི་བ་ན་དང་མནོ་བསམ་མི་བ་ཐུར་ག་ལོག་ནི་གུ་རུ་རྡོ་རྗེ་གོ་ཁྲབ་ཁེ་པོ་ལོག་ནི་ཤར་ད་ལེ་གེ་ལེ། ནི་འོ་ནི་གི་གུ་རུ་རྡོ་རྗེ་གོ་ཁྲབ་ག་ཐུགས་ཀར་གི་གདོང་ད་འོད་ཟེར་ཐུར་ཤར་ནི་རང་ཆོ་ས་གཤེགས་པ་རང་ལོག་ནི་ཤར་ད་ལེ་གེ་ལེ། རང་གི་འོད་ཟེར་ཐུར་ཤར་ཀུན་ཏི་ལ་སྐབས་ནི་འགྲོ་བ་རིགས་དྲུག་སེམས་ཅན་པ་ཐམས་ཅད་ན་ལོག་ནི་ཤར་ད་ལེ་གེ་ལེ། དང་ནི་ཞུན་ཆ་འོ་ནི་ཤར་ཆུམ་དེ་གེ་ལ་རང་དང་འགྲོ་བ་རིགས་དྲུག་སེམས་ཅན་དང་གུ་རུ་རྡོ་རྗེ་གོ་ཁྲབ་ག་ལྷ་ཚོགས་ཁེ་པོ་གེ་ངོ་ཨེར་མེ་རི་བ་དང་ཐམས་ཅད་རང་གུ་རུ་རྡོ་རྗེ་གོ་ཁྲབ་ག་ཐུགས་ཀར་ག་སངས་རྒྱས་ཆུ་མ་སངས་རྒྱས་ངོ་མ་གི་ལ་དག་པ་ག་བསམ་པ་རྣམ་དག་ག་ཐུགས་ངེ་ཐུགས་བསམ་བཞེས་ལེ་གེ་ལེ། དང་ནི་ཞུན་ཆ་འོ་ནི་ཐུགས་བསམ་བཞེས་ཆུམ་དེ་གེ་ཤོ་ནི་ཤོ་དགེ་བ་བསྔོ་ལེ་གེ་ལེ་མེ་ནི། ནི་དགེ་བ་བསྔོ་ལ་ཀམ་རང་གི་ཏན་དེ་ནི་བུ་ནི་འོ་ནི་གི་དགེ་བ་ཁེ་པོ་གེ་རྒྱ་ཆེ་ལུ་ཐུར་མནོ་བསམ་མི་ནི་བསྔོ་ལེ་གེ་ལེ་ན་ནི་ཧང་ཏེན་བསྔོ་ལེ་གེ་ལེ་ཡ་དག་ཏན་དེ་ནི་ལ་ནི་དགེ་བ་བསྔོ་ཐངས་རང་གི་ཏན་དེ་ནི་བུ་དུས་གསུམ་ག་བསགས་པའི་དགེ་བའི་རྩ་བ་པ་ཐམས་ཅད་དེ་ག་བསྡུས་ཏན་བསྔོ་ལེ་གེ་ལེ། ནི་ཨོམ་འུ་ནི་བསྔོ་ཐངས་ཁེ་པོ་ཞུན་ཏན་དེ་ནི་ལ། ཚེ་རབས་འཁོར་བ་ཐོག་མ་མེད་པ་གི་གདོང་ད་ནི་ནི་འོ་ནི་གི་ཨི་ནིང་ག་བར་ག་བསགས་མཁན་རང་གི་དགེ་བའི་རྩ་བ་ཧང་དང་ཧང་དང་འོ་རང་གྲུབ་ཐོབ་ཅན་མོ་འུ་ནུ་བག་ཐམས་ཅད་དེ་ག་སྡོམ་པའི་ཁེ་ལེ་ན། ནི་ཐི་ནོང་ག་ངབ་ག་རང་གི་དགེ་བའི་རྩ་བ་ཧང་དང་ཧང་དང་འོ་གྲུབ་པ་ཅན་མོ་འུ་ནུ་བག་ཐམས་ཅད་དེ་ག་སྡོམ་པའི་ཁེ་ལེ་ན། ནམ་ནི་ཀི་ག་ད་ནི་སངས་རྒྱས་གོ་འཕང་མ་ནོངས་པ་ག་བར་ག་བསགས་མཁན་རང་གི་དགེ་བའི་རྩ་བ་ཧང་དང་ཧང་རང་གྲུབ་ཏུ་མོ་འུ་ནུ་བག་ཐམས་ཅད་དེ་ག་སྡོམ་པའི་ཁེ་ལེ་ན། འོ་དགེ་བའི་རྩ་བ་རིགས་གསུམ་དེ་འོ་མེ་འུ་ནུ་རིགས་གསུམ་ག་ཤོ་དུས་གསུམ་དུ་བསགས་པའི་དགེ་བའི་རྩ་བ་ཡེག་པའི། འུ་ནུ་དགེ་བའི་རྩ་བ་བག་ཐམས་ཅད་དེ་ག་སྡོབ་ཐན་ཤོ་ནི་འོ་ནི་གི་དཀོན་མཆོག་གསུམ་ག་ཏན་ཕི་བི་ཁེ་ལེ། ནི་དཀོན་མཆོག་གསུམ་དང་སངས་རྒྱས་དང་བྱང་ཆུབ་སེམས་དཔའ་བག་ཐམས་ཅད་ཀྱི་འུ་ནུ་དགེ་བའི་རྩ་བ་ག་ཏན་བྱིན་གྱིས་བརླབས་ནི། དང་པོ་རང་དགེ་བའི་རྩ་བ་ག་དགེ་བ་དང་ཕན་ཡོན་ནུས་པ་ཆི་ལུ་ཅ་དག་པ་སྐབས་ནི་འོ་ན་ག་ཁ་སྐད་ཨོམ་ཆ་རང་སངས་རྒྱས་དང་བྱང་ཆུབ་སེམས་དཔའ་བག་གི་བྱིན་གྱིས་ཐོར་བརླབས་གང་ཏི་ལ་སྐབས་ནི་འུ་ནུ་དགེ་བའི་རྩ་བ་ཁེ་པོ་གནམ་མེད་ས་མེད་བྱིན་རླབས་ཆི་ལུ་རི་བ་དང་མནོ་བསམ་མི་ལེ་ཁེ་ལེ། འུ་དུ་ལྟ་བུ་བྱིན་རླབས་ཅན་ག་དགེ་བའི་རྩ་བ་ག་ཕན་ཡོན་གྱི་དཔལ་ལྡན་རྩ་བའི་བླ་མ་གི་དབུ་གཙོས་པའི་བསྟན་འཛིན་ག་སྐྱེས་ཆེན་དམ་པ་བག་ཐམས་ཅད་རང་སྐུ་ཚེ་ཞབས་པད་བརྟན་ནི་ཐུགས་ཀྱི་བཞེད་དོན་པ་ཐམས་ཅད་ལྷུན་གྱིས་གྲུབ་པའི་རེ་བ་འོ་དོ་ན་དང་ནི་ཐུགས་བསམ་བཞེས་ལེ་ཁེ་ལེ། སངས་རྒྱས་ག་བསྟན་པ་བག་ཐམས་ཅད་དར་ཞིང་རྒྱས་ནི་ཡུན་རིང་པོ་ཨ་ནི་ནི་འོ་ནི་གི་འཛམ་བུ་གླིང་ག་ནང་ག་ནི་བཞུགས་པའི་རེ་བ་འོ་དོ་ན་དང་ནི་ཐུགས་བསམ་བཞེས་ལེ་ཁེ་ལེ། འུ་དུ་ལྟ་བུ་དགེ་བའི་རྩ་བ་ག་ཕན་ཡོན་གྱི་ནི་འོ་ནི་གི་བསྟན་པའི་གཞི་མ་དགེ་སློང་དང་ཨ་ནི་མུ་ག་སྡེ་བག་ཐམས་ཅད་དར་ཞིང་རྒྱས་ནི་རྐྱེན་དང་བར་ཆད་མ་འོང་བ་ནི་འོ་ནི་གི་ཆོས་བག་ཐམས་ཅད་མཐར་ཕྱིན་ནི་ནི་འོ་ནི་གི་འགྲོ་དོན་ཁེ་པོ་གི་ནམ་མཁའ་དང་མཉམ་པ་འབྱུང་མི་རེ་བ་འོ་དོ་ན་དང་ནི་ཐུགས་བསམ་བཞེས་ལེ་ཁེ་ལེ། འུ་དུ་ལྟ་བུ་དགེ་བའི་རྩ་བ་ག་ཕན་ཡོན་གྱི་ཨ་ཏིང་རྒྱལ་ཁབ་ག་ནང་ག་བཞུགས་པ་ག་དྲིན་ཆེན་ག་ཕ་མ་ནི་དཔྲལ་བའི་མིག་ཁོག་པའི་སྙིང་ལྟ་བུ་ནི་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་གྱི་བརྩེ་བ་ག་མི་དབང་སྐུ་འཁོར་བག་ཐམས་ཅད་རང་སྐུ་ཚེ་ཞབས་པད་བརྟན་ནི་ཐུགས་ཀྱི་བཞེད་དགོངས་བག་ཐམས་ཅད་ལྷུན་གྱིས་གྲུབ་པའི་རེ་བ་འོ་དོ་ན་དང་ནི་ཐུགས་བསམ་བཞེས་ལེ་ཁེ་ལེ། འུ་དུ་ལྟ་བུ་དགེ་བའི་རྩ་བ་ག་ཕན་ཡོན་གྱི་ནི་འཛམ་བུ་གླིང་ནང་ག་བཞུགས་པ་ག་གནས་བདག་དང་ས་བདག་དང་གཞི་བདག་དང་མ་མོ་བཙན་ཐེའུ་རང་གཤིན་འདྲེ་གསོན་འདྲེ་བག་ཐམས་ཅད་ག་སེམས་རང་གི་ཏན་དེ་ནི་བུ་བྱང་ཆུབ་ག་སེམས་ག་ངོར་གྱུར་པའི་རེ་བ་འོ་དོ་ན་དང་ནི་ཐུགས་བསམ་བཞེས་ལེ་ཁེ་ལེ། འུ་དུ་ལྟ་བུ་དགེ་བའི་རྩ་བ་ག་ཕན་ཡོན་གྱི་འཛམ་བུ་གླིང་ནང་ག་ཆར་ཆུ་དུས་སུ་བབ་ལོ་ཕྱུགས་རྟག་ཏུ་ལེགས་ནད་ཡམས་དང་མུ་གེ་བག་ཐམས་ཅད་ཞི་ནི་ཨའི་ཏེན་བག་ག་འཛམ་བུ་གླིང་བག་ཐམས་ཅད་རང་བཀྲ་ཤིས་པ་ག་ཡུལ་དང་བཀྲ་ཤིས་པ་ག་རྒྱལ་ཁབ་དང་གཡང་ཆགས་པ་ག་རྒྱལ་ཁབ་ཏུ་གྱུར་པའི་རེ་བ་འོ་དོ་ན་དང་ནི་ཐུགས་བསམ་བཞེས་ལེ་ཁེ་ལེ། འུ་དུ་ལྟ་བུ་དགེ་བའི་རྩ་བ་ག་ཕན་ཡོན་གྱི་རང་གི་ང་མེད་ཟ་ལེ་བྱ་མེད་ཡེ་ལེ་ཡོག་པའི་ག་དེན་གྱི་ཤན་ཐ་བ་དང་ཤིན་ཐ་བ་ག་ནི་འོ་ནི་གི་སེམས་ཅན་ག་རྣམ་ཤེས་མང་པོ་ཐུར་ཅ་མེ་འུ་ནུ་རྣམ་ཤེས་བག་གི་བརྩེ་བ་ག་འཛམ་བུ་གླིང་ནང་ག་ཤི་བ་ག་ནི་རྣམ་ཤེས་བག་ཐམས་ཅད་ཧང་དང་ཧང་ལྟ་བུ་ཆོ་དུ་མོ་ཧབ་ཏུར་ཆོ་དུ་མོ་འུ་ནུ་བག་ཐམས་ཅད་རང་བར་དོ་འཇིགས་སྣང་སྡུག་བསྔལ་གྱིས་བྲལ་ནི་སངས་རྒྱས་གོ་འཕང་ནོངས་པའི་རེ་བ་འོ་དོ་ན་དང་ནི་ཐུགས་བསམ་བཞེས་ལེ་ཁེ་ལེ། འུ་དུ་ལྟ་བུ་དགེ་བའི་རྩ་བ་ག་ཕན་ཡོན་གྱི་ནི་འོ་ནི་གི་འགྲོ་བ་རིགས་དྲུག་སེམས་ཅན་པ་ཐམས་ཅད་རང་ནད་དང་ན་ཚ་བག་ཞི་ལེ་རེ་བ་འོ་དོ་ན་དང་རྐྱེན་དང་བར་ཆད་ཞི་ལེ་རེ་བ་འོ་དོ་ན་དང་ལས་དང་ཉོན་མོངས་པ་ཞི་ལེ་རེ་བ་འོ་དོ་ན་སྡིག་པ་དང་སྒྲིབ་པ་ཐམས་ཅད་དག་པའི་རེ་བ་འོ་དོ་ན་དང་ནི་རང་ཐད་ཀ་མནོ་བསམ་མི་བ་ག་བསམ་པའི་དོན་བག་ཐམས་ཅད་འགྲུབ་པའི་རེ་བ་འོ་དོ་ན་དང་ནི་གནས་སྐབས་ཀ་རང་ཐད་ཀ་བསམ་པའི་ག་དོན་བག་ཐམས་ཅད་ཐུ་རང་མ་ལུས་པོ་ཨོ་མ་རང་འགྲུབ་ཅོ་ན་ དང་ནི་དཔེར་ན་མིང་མ་ཧན་པ་ཀ་མིང་ནོང་ཅོ་ན་མ་ཧན་པ་ཀ་ན་ནོང་ཅོ་ག་དང་མ་ཧན་པ་ཀ་ག་དང་རི་ན་ནོ་ཝང་མ་སེ་ཧན་པ་ནོ་ཝང་འཇིགས་པའི་སེ་ན་དང་ནི་ལྟོ་མ་ཧན་པ་ལྟོ་ནོང་ཅོ་རི་མ་ནོ་ཁན་པ་རི་ནོང་ཅོ་ཁ་མུང་མ་ཧན་པ་ཁ་མུང་ནོང་ཅོ་ཕའི་མ་ཧན་པ་ཕའི་ནོང་ཅོ་ས་མ་ཧན་པ་ས་ནོང་ཅོ་ན་དང་ནི་ནད་དང་ན་ཚ་བག་ཐམས་ཅད་རང་དྲག་ཅོ་ན་དང་ནི་སྨན་མ་ཧན་པ་སྨན་ནོང་ཅོ་སྨན་པ་མ་ཧན་པ་སྨན་པ་ནོང་ཅོ་བླ་མ་མ་ཧན་པ་བླ་མ་ནོང་ཅོ་ཆོས་མ་ཧན་པ་ཆོས་ནོང་ཅོ་ན་དང་ནི་གང་ལྟར་ཀྱང་རང་ཏེ་གི་མི་བ་ག་བསམ་པའི་ག་དོན་ཧང་དང་ཧང་རང་ཆོས་ནི་བོ་ཨོ་མ་རང་འགྲུབ་ཧེ་རེ་བ་འོ་དུ་དང་། འོ་ན་ཐུང་ངེ་ཤོ། རང་ཏེ་ག་དགེ་བའི་རྩ་བ་ག་ཕན་ཡོན་གྱིས་འགྲོ་བ་རིགས་དྲུག་སེམས་ཅན་པ་ཐམས་ཅད་བུ་དང་ཐུ་རང་མ་ལུས་པ་སངས་རྒྱས་གོ་འཕང་ག་ནོང་པེ་རེ་བ་འོ་དུ་ན་དང་ནི་ཇ་ག་དགེ་བའི་རྩ་བ་ཁེ་པོ་ཁེ་བརྟན་པོ་ཨ་ནི་རི་ནི་བྱིན་རླབས་ཆེ་ལུ་རི་ནི་འགྲོ་བ་རིགས་དྲུག་སེམས་ཅན་པ་ཐམས་ཅད་སངས་རྒྱས་གོ་འཕང་མ་ནོང་པ་ག་བར་ག་ས་ཁེན་ཨ་ནི་འགྲོ་དོན་རྣམ་པ་སྣ་ཚོགས་པ་མཛད་ནི་ཇ་ག་དགེ་བའི་རྩ་བ་ག་བརྟེན་ནི་རང་འགྲོ་བ་རིགས་དྲུག་སེམས་ཅན་པ་ཐམས་ཅད་ཐུ་རང་མ་ལུས་པ་སངས་རྒྱས་གོ་འཕང་ནོང་པེ་རེ་བ་འོ་དུ་ཨ་ནི་ཇི་གི་བསྔོ་བ་ག་དགེ་བ་ཁེ་པོ་ཁེ་ཤོ་སངས་རྒྱས་དང་བྱང་ཆུབ་སེམས་དཔའ་པ་གི་བསྔོ་བ་ག་དགེ་བ་པུརུས་ཀེ་རང་འགྱུར་ནི་ཇ་ག་དགེ་བ་ཁེ་པོ་ནའི་སངས་རྒྱས་དང་བྱང་ཆུབ་སེམས་དཔའ་པ་གི་སྒྲུབ་ནི་དགེ་བ་བསྔོ་བ་ག་དགེ་བ་པུརུས་ཀེ་འགྱུར་ནི་འགྲོ་བ་སེམས་ཅན་པ་ག་འགྲོ་དོན་ཐུར་འགྱུར་བེ་རེ་བ་འོ་དུ་ན་དང་ཇ་ག་དགེ་བའི་རྩ་བ་གི་ཐེ་རི་བ་རི་རང་ཨོ་མ་རང་འགྲོ་བ་རིགས་དྲུག་སེམས་ཅན་པ་བུ་དང་ཐུ་རང་རྐྱེན་བར་ཆད་མ་བྱུང་མ་ནད་དང་ན་ཚ་མ་བྱུང་མ་བསམ་པའི་དོན་བག་ཐམས་ཅད་འགྲུབ་ནི་ཐེ་རི་བ་རི་རང་འཁོར་བ་སྡུག་བསྔལ་གྱི་བྲལ་ནི་སངས་རྒྱས་གོ་འཕང་ནོང་པེ་རེ་བ་དོ་འོ་དུ་ན་དག་པ་ག་ཐུགས་བསམ་དུར་གཞན་ཐན་ཤོ་ནི་དགེ་བ་བསྔོ་བ་ག་ཚིག་ཁེ་པོ་ཁེ་འདོན་གནང་ཤོ་དང་ནི་ཤུན་ཆ། དགེ་བ་བསྔོ་བ་ག་ཚིག་ཤོ། དགེ་བ་འདི་ཡིས་མྱུར་དུ་བདག། གུ་རུ་དྲག་པོ་འགྲུབ་གྱུར་ནས། འགྲོ་བ་གཅིག་ཀྱང་མ་ལུས་པ། དེ་ཡི་ས་ལ་འགོད་པར་ཤོག། དང་ནི་འདོན་གནང་ཤོ་ནི་ནི་དཔེ་ཆ་སེ་ཧན་པ་གི་འུ་ཐུ་ཚིག་འདོན་གནང་ཤོ། དཔེ་ཆ་མ་སེ་ཧན་པ་གི་ལ་ཉོ་ནི་ཚིག་འདོན་མེ་མ་ཁེ་ལ་ཨོ་མ་གུམ་གུམ་དགེ་བ་བསྔོ་དང་ཐུགས་བསམ་བཞེས་དང་དེ་བ་མེ་འུ་ནུ་གི་རང་འགྲིག་པེ་དང་ནི་ཤུན་ཆ་ན་ཡ་ནི་ཨོམ་གུ་རུ་རྡོ་རྗེ་གོ་ཁྲབ་ལྷ་ཚོགས་ཁེ་པོ་ཁེ་གོབ་ནི་གཟུངས་སྔགས་ཁེ་པོ་བསྒྲགས་ནི་འགོ་ཀུན་སློང་གི་འགོ་བཙུགས་མཇུག་བསྔོ་བ་གི་མཐའ་བསྡུ་སྟངས་ཁེ་པོ་ཁེ་ཐམས་ཅད་རང་ཞུན་ཆུ་མ་དང་ནི་ཞུ་ལེ་ན་ནི་རྗེ་ཤིང་རྗེ་པ་ཞུ་ནི་ལ་དུས་ཚོད་བུ་མ་ལ་ཨ་བི་དང་མེ་མེ་བ་གི་ཧ་བུ་མ་གོ་དུ་ཨ་བི་དང་མེ་མེ་བ་གི་ཧ་གོ་ལེ་ག་ནི་འོ་ནེ་གི་མེ་མེ་དང་ཨ་བི་བ་ག་གན་ཆེ་ག་ལུགས་སྲོལ་ཨ་ནི་ཅིག་གི་མདོར་བསྡུས་ཐུར་ཨ་ནི་སེ་བ་ག་མ་སེ་བ་གདོང་ཨ་ནི་ཞུན་ཕི་བ་དང་ནི་ཞུན་ཆ་ན་ཐི་ནོང་ངམ་ཆེ་ག་དུས་ཚོད་ཐམས་ཅད་རང་རིག་པ་སྒྲིབ་ནི་ཆོ་ལེ་ག་དུས་ཚོད་རི་བ་ག་ནད་བག་ཐམས་ཅད་ཀྱི་རང་མཁྱེན་མེ་མེ་བྱང་ཏེ་རང་མཁྱེན་ནི་བུ་འུན་དང་ཉེ་རི་ད་ཟ་རི་ཐུར་རྡོ་རྗེ་གོ་ཁྲབ་ག་ལྷ་ཚོགས་ག་གསོལ་བ་དེ་བཏབ་ནི་སྔགས་བག་དེ་བསྒྲགས་ནི་ནད་པ་བག་ག་བསྔོ་བ་དེ་བསྔོ་ནི་ཕྱག་ལས་གནང་མཁན་བག་ག་སྨོན་ལམ་དེ་བཏབ་ནི་ནི་འོ་ནི་གི་ནི་འགྲོ་བ་རིགས་དྲུག་སེམས་ཅན་བག་ག་སྨོན་ལམ་དེ་བཏབ་ནི་ཨ་ནི་ཆོ་བ་ཅ་དང་ནི་ཞུ་ལེ་ནད་པ་གི་རང་གིན་ཐན་དེ་ནི་བུ་ཐི་ནོ་ཀེ་ལ་ཨོམ་སྔགས་བགྲང་པའི་སེ་བ་མེ་ལྷ་བསྒོམ་པའི་སེ་བ་མེ་བསམ་པ་བཟང་པོ་བསྐྱེད་པའི་སེ་བ་མེ་ནི་ཨོམ་སོ་ངོ་དཱས་གི་ནི་བུ་ཐེབས་རི་ལེ་མེ་ཐི་ནོ་ཀེ་ཧ་ཡམ་ཐུན་ཕི་ཁན་ཁེ་པོ་ཁེ་ནི་འོ་ནི་ཨ་དེ་ཀེ་ཐུན་ཕི་ནི་སྔགས་དེ་བགྲང་ནི་ཐི་ནོ་ངམ་ཆེ་དུས་ཚོད་ག་ཕྱག་ལས་གནང་ནི་ཨ་ནི་ཞུ་མཁན་བག་ག་རྐྱེན་བར་ཆད་མ་བྱུང་ཤོ་ན་ཨ་ནི་ཐུགས་ཀ་བཞེད་དེ་བག་ཐམས་ཅད་ལྷུན་གྱིས་གྲུབ་ཅོ་ན་དང་ནི་སྨོན་ལམ་ལེགས་པོ་བཏབ་གནང་ཤོ། ན་ཚ་དེ་ཁེ་མཁན་བག་ག་ཐམས་ཅད་ཀ་རང་ན་ཚ་གི་དྲག་ཅོ་ན་དང་ཐུགས་བསམ་བཞེས་ཤི་མཁན་བག་ཐམས་ཅད་རང་བར་དོ་འཇིགས་སྣང་གི་སྒྲོལ་ཤོ་ན་དང་ནི་བསམ་པ་བཟང་པོ་གི་བསྐྱེད་ནི་ཐེ་རི་བ་རི་རང་སྔགས་ཁེ་པོ་གི་བསྒྲགས་ནི་ཕའི་ནང་ག་བཞུགས་ནི་གནང་ཤོ་དང་ནི་ཞུན་ཆ་ན་ལ་ཉོམ་ཐི་ནོ་ག་ལས་རིམ་ཨུབ་ཏོ་ཨ་ནི་ཐ་བ་ལ་སོ་ལ། ལགས་སོ། སྙན་གསན་ནི་ཞུ་མཁན་བག་ག་སྙན་གསན་ནི་གནང་མ་ག་ཧང་གེ་བཀའ་དྲིན་ཆེ་དང་ནི་ཞུ་བ་དང་སྟབས་བསྟུན་བདུན་ཕྲག་ཚིང་པ་ག་ལེགས་བཤད་ལམ་སྟོན་ག་ལས་རིམ་ཞུ་ལེ་འགོ་བཙུགས་པ་སྐབས་ནི་ཧང་གེ་སྐུ་གཟུགས་བཟང་པོ་ཨ་ནི་མཇལ་བའི་རྟགས་ཞུན་ཆ། བཀའ་དྲིན་ཆེ།